Hello, mate. This is your mate from Australia. Right now, I'm reporting from Perth Airport ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རིས་ཀྱི་བི་ལོག་ནང་འབད་བ་ཅིན་ང་གིས་ག་ཅི་སྟོན་ནི་སྨོ་ཟེར་བ་ཅིན་ང་བཅས་ར་ཨུ་བར་བཏང་ཐངས་ཨུ་བར་ག་དེ་སྦེ་བཏངམ་ཨིན་ན། ད་ང་བཅས་བྷུ་ཊཱན་ནང་འབད་བ་ཅིན་ཊེག་སི་སྨོ་ལགས། ཊེག་སི་ནང་ང་བཅས་ནཱ་འབད་བ་ཅིན་ཨུ་བར་དང་ཇི་ཌི་ཟེར་སླབ་ཨིན་སྨོ་ལགས། ཨ་ནི་ག་དེ་སྦེ་བཏངམ་ཨིན་ན་ཏེ་ང་བཅས་བྷུ་ཊ་ནིས་ཀྱི་ཆ་རོགས་འདི་ཚུ་ཨིན་ཊར་བིའུ་ལེན་ནི་ཨིན་ལགས་ད་རིས། ཨ་ནི་སྐོར་ལས་ད་རིས་ག་ར་ཊིའུན་འབད་དེ་བཞུགས་གནང་ཟེར་ཞུ་དོ་ལགས། ནཱ་ལས་མར་ག་ར་ཨ་ནི་སྐོར་ལས་ཞུ་ནི་ཨིན་ཟེར་ཞུ་དོ་ལགས། དང་པ་ར་ང་བཅས་ནཱ་ཆ་རོགས་ཅིག་འདུག། ལེགས་སྦེ་ཅིག་འདུག། ད་ནཱ་ལུ་དྲི་བ་ཅིག་བཀོད་ནི་ལགས། ད་ལྟོ་ང་ཆ་རོགས་ཅིག་ཁར་ལུ་དྲི་བ་བཀོད་ནི་ལགས། ལགས། དང་པ་ར་ནཱ་ལེགས་སྦེ་གི་མཚན་འདི་འབད་བ་ཅིན་ཏེ་ཡུལ་འདི་འབད་བ་ཅིན་ག་ཏེ་ལས་ཨིན་ན། ཏེ་ནཱ་འབད་བ་ཅིན་ལྷོད་དེ་གི་སྦེ་ཏེ་ལོ་ངོ་ག་དེམ་ཅིག་ཡར་སོ་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་དོ་ལགས་ཁོ་གིས། ལགས་བཀའ་དྲིན་ཆེ་ལགས། ཏེ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ། ནཱ་པརཐ་ཨེར་པོརཊ་ནང་ལས་ཏེ་ཨུ་བར་བཏང་མི་གི་སྡེ་ཚན་ནང་ལས་ཅིག་ཨིན་ཟེར་ཞུ་ནི་སྦེ། ཏེ་ང་ར་གི་མིང་འདི་འབད་བ་ཅིན་ཚེ་དབང་རྣམ་རྒྱལ་ཟེར་སླབ་ཨིན། ཏེ་ད་ནཱ་ལྷོད་སྦེ་ལོ་གསུམ་དེ་ཅིག་ཅིག་ཡར་སོ་ཡི་ལགས། ཏེ་ད་ཨུ་བར་བཏང་ནི་གི་སྦེ་ལོ་གཉིས་དེ་ཅིག་ཅིག་འགྱོ་དོ་ཟེར་དེ་སྦེ་ཞུ་ནི་སྦེ་ཨིན། ལགས་ལགས། ད་ཨུ་བར་བཏངམ་ད་ལུ་ང་བཅས་ར་སྨོ་ལགས། འབྲུག་པའི་མི་ཅིག་འབད་འབདཝ་ག་ལས་ཏེ་རོགས་ཀྱི་རྒྱལ་ཁབ་ནང་ལུ་སྟབས་བདེཝ་དང་མ་བདེཝ་ཨུ་བར་བཏངམ་ད་ལུ་དཀའ་ངལ་འདི་ཚུ་ག་དེ་སྦེ་ར་འདུག་ཟེར་ཞུ་ནི་སྦེ་ལགས། ད་དང་པ་ཟེརཝ་ད་ལུ་རོགས་ཀྱི་རྒྱལ་ཁབ་དང་རང་གི་རྒྱལ་ཁབ་ཟེར་བའི་སྒང་ལས་ཏེ་གནམ་མེད་ས་མེད་ད་དབྱེ་བ་འདི་མ་པ་ལས་ཕྱེ་འགྱོ་འགྱོཝ་མས་པ་ལགས། ལགས། ཏེ་ད་སྟབས་མ་བདེཝ་དང་ཨ་ནི་གི་ཏེ་ཨ་ཙི་རེ་འདི་ཐོནམ་མས་ལགས། ད་ཉིནམ་ག་རི་བཏང་འབདཝ་ད་ལུ་འདི་སྟབས་མ་བདེཝ་དང་འདི་ཚུ་གནམ་མེད་ས་མེད་ཅིག་ག་ཅི་ཡང་མི་ཐོན་མས་ལགས། ལགས། ད་ཅི་འདི་གནམ་ནུབ་མོ་ཕྱི་རུ་ག་རི་བཏང་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་སྟབས་མ་བདེཝ་འདི་སྦོམ་ཨ་ནཱ་འདུག་ལགས། མི་ཆང་འཐུང་མི་ཆེ་མས། མི་བཀྲ་མ་ཤིསཔ་འདྲཝ་མ་འདྲཝ་ལེ་ཤ་ཨ་ནཱ་ཨ་ནཱ་ཆེ་མས་ལགས་མང་ཤོས་ར། ལགས། ཏེ་དེ་མེན་ཉིནམ་འདི་གནམ་མེད་ས་མེད་སྟབས་མ་བདེཝ་ཅིག་ག་ཅི་ཡང་མིན་ནུག་ལགས། སྟབས་བདེ་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ཨུ་བར་བཏངམ་ད་ལུ་ངེའི་ཁ་ཐུག་ལས་ཏེ་ཨ་ནེམ་ཅིག་མས་ལགས། ལགས། ཏེ་ང་གིས་ཨ་ནི་སྦེ་གནས་སྟངས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ང་བཅས་ནཱ་ཨུ་བར་བཏང་ས་གི་ནང་ལུ་ནཱ་པར་ཀིང་ནང་ལུ་འབད་བ་ཅིན་ང་བཅས་ཨ་ནི་ད་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཟ་ཁང་ཆུང་ཀུ་ཆུང་ཀུ་རེ་འོང་ནི་ཡོདཔ་ཏེ་སྨོ་ལགས། ཏེ་ད་ལྟོ་འབད་བ་ཅིན་ནཱ་ལུ་ཟ་ཁང་འདི་ཚུ་ག་ནི་ཡང་མིན་འདུག། ཏེ་ནཱ་བུ་ཚུ་ཨ་ནི་བཞེས་སྒོ་འདི་ཚུ་ག་དེ་སྦེ་ཟ་བའི་ན། དུས་ཚོད་ནང་ཟ་ནི་ཡོད་ག་མེད་ག་ཅིག། ད་ཏེ་བཞེས་སྒོ་འདི་ཚུ་དུས་ཚོད་ནང་མ་ཟ་བ་ཅིན་ཏེ་ནཝ་ཚཝ་རེ་འགྱོ་ནི་མས་པ་ལགས། རོགས་རྒྱལ་ཁབ་ནང་ལཱ་ཁག་འདུག་སྨོ་ལགས། ཨ་ནི་འབདཝ་ད་ལུ་ག་དེ་སྦེ་བཞེས་དོ་ག་ཟེར་དྲི་བ་འདི་ལགས། ད་ཅི་འདི་ད་བཞེས་སྒོ་འདི་འབད་བ་ཅིན་ད་ཧེ་མ་རོགས་ང་བཅས་ལས་ཧེ་མ་ཨ་ནི་སི་ནི་ཡར་འདི་ཚུ་འདུག་པ་ལགས། ག་རི་བཏང་མི། ད་འདི་ཚུ་འབད་བ་ཅིན་རོགས་ལྟོ་ཁ་མེག་ཌོ་ནལ་ལོ་ཀེ་ཨེཕ་སི་རེ་ཧང་གྲི་ཇེཀས་ལེ་ཤ་ར་འདུག་སྨོ་ལགས། ད་འདི་ཚུ་ནང་འགྱོ་སྦེ་ཟཝ་མས་ལགས། ཨ་ནི་བོ་ལ་ཁ་ལུ་ཕར་ཚུར་ཡོད་མི་ནང་། ཏེ་ད་རེས་ནངས་པ་འབད་བ་ཅིན་འདི་ད་སྐབས་ཅིག་ཁ་ལས་ང་བཅས་ར་ནཱ་ཆ་རོགས་ཚུ་གིས་སྦེ་ལགས་ཁོང་གིས་སྦེ་ནི་ཁོ་ཨ་ཙི་རེ་ད་ལྟོ་མ་དགོ་མི་ག་ཡང་མིན་འདུག་སྨོ། ཨ་ཙི་རེ་ཏེ་ཁོང་གིས་སྦེ་འབད་རུང་གིས་ང་བཅས་ལུ་ཨ་ཙི་ཅིག་འབད་རུང་ཕན་ཐོགས་པས་ཟེར་ལོ། ལྟོ་ནངས་པ་འོང་ཅིག་གིས་བཙོང་རྒྱབ་སྐྱོར་ཨ་ནེ་སྦེ་འབད་འབད་ཟ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་མེན་པ་ཅིན་འདི་ད་ལྟོ་སྐྱེལ་ཤུགས་འདི་ད་ཅི་མེན་སྨ་རེ་ལགས། ནཱ་ག་རི་བཏང་སྟེ་སྦེ་ཉིནམ་གཅིག་ག་རི་ནང་ཟ་སྡོད་དགོ་པས་སྨོ་ལགས། ཨིན་པས་ཏེ་སྨོ་ལགས། ཆུ་འདི་ར་འཐུང་ཨ་ནི་འབད་བ་ཅིན་ད་ཁོང་སྐད་རྐྱབ་འབད་ར་མི་ཚུགས་པས་ལགས། ཧ་ལམ་ཅིག་ཁ་ལས་མི་དང་གཅིག་ཁར་འགྱོཝ་ད་ལུ་ལགས། ད་ཨ་ནེམ་ཅིག་མས་ཟེར་ཞུ་ནི་ལགས། ལྟོ་གི་སྐོར་ལས་འདི་ལགས། ལགས། ཏེ་ནཱ་ལེགས་སྦེ་གིས་ཅིག་ཨ་ནི་གསུངས་དེས་པ་སྨོ་ལགས། ཏེ་ནཱ་ལུ་ལྟོ་བཙོང་མི་འོང་པས་ཟེར་གསུངས་དེས་སྨོ་ལགས། ད་ཨ་ནི་འདི་ང་བཅས་ར་འབྲུག་པའི་མི་སྨོ་ཕྱི་ཁ་གི་མི་ཨིན་ན་ཏེ་ག་དེ་སྦེ་རྒྱབ་སྐྱོར་ཐོབ་ཨིན་ན་ཟེར་ཞུ་ནི་ཨིན་ལགས། ད་ཅི་འདི་ད་ཨ་ནི་སྦེ་ལགས། ད་རོགས་ཕྱི་ཁ་གི་མི་འདི་ཚུ་འདི་ང་བཅས་གནམ་མེད་ས་མེད་ཅིག་འབྲེལ་བ་མེད་ནི་གིས་ད་མི་ཤེས་པས་པ་ལགས། ད་མང་ཤོས་ར་ནཱ་ལུ་ང་བཅས་ར་ནཱ་ཨུ་བར་གྱི་ཀོ་མིའུ་ནི་ཊི་ཟེར་འབྲུག་པའི་མི་ལེ་ཤ་ཡོད་ནི་གིས་ལགས། ལགས། ད་ནཱ་ལུ་ང་བཅས་ར་ཁ་སླབ་བཞག་སྦེ་རོགས་འབད་དགོ་མནོ་མི་ཚུ་གིས་རོགས་ཁོང་ར་གིས་ད་ཨ་ནི་སྦེ་བཙོང་མ་པ་འོང་ལ་ལུ་གིས་ད་ཕྲའི་རའིསི་བཟུམ་ཅིག་ཏེ་དེ་ཁར་ཏོམ་ཟ་ཟེར་པུ་རི་ཨ་ནི་སྦེ་བཟོ་འབག་འོང་མས་ལགས། ང་བཅས་ཡར་གྱི་བཞེས་སྒོ་བཟུམ་སྦེ་ལགས། ཏེ་ད་མང་ཤོས་ཀྱིས་ར་ཏེ་ཕར་ཧང་གྲི་ཇེཀས་ལོ་མེག་ཌོ་ནལ་ཀེ་ཨེཕ་སི་ཨ་ནི་བཞེས་སྒོ་འདི་མི་ཞིམ་མས་ཟེར་སླབ་པས། མངམ་གིས་ར་ཟ་མི་བཏུབ་པས་ལགས། ཉིནམ་གཅིག་ལྟོཝ་སྦེ་སྡོད་མས། ཏེ་ལགས་ལགས། མཐའ་མཇུག་ལུ་ལྷོད་པའི་སྒང་ལས་ང་བཅས་ར་འདི་ནང་ཁ་སླབ་བཞག་སྦེ་ཏེ་རོགས་ཆ་རོགས་ལ་ལུ་བཙོང་མ་པ་འོང་མི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ལགས། ཨ་ནི་འདི་བཙོང་མི་འདི་ང་བཅས་ར་འབྲུག་པའི་མི་མེན་སྨོ་ལགས། འབྲུག་པའི་མི་གཅིག་གཅིག་འབྲུག་པའི་གི་ཀོ་མིའུ་ནི་ཊི་ནང་ལུ་སཔོརཊ་འབད་དོ་མེན་སྨོ་ལགས། གཅིག་གཅིག། ད་ལུ་ཏེ་ད་ བཞེས་སྒོ་འབདཝ་ལས་སྟབས་བདེཝ་དང་མ་བདེཝ་འདུག་པ་ལགས། ད་རུང་ཏེ་མནོ་བ་རུང་ཨུ་བར་བཏང་མི་ཅིག་འབད་དགོ་ལགས། ཕྱི་རུ་ཞག་གི་ནི་མེ་ཏོག་སྦེ་ཏེ་ལྟོ་འབདཝ་ལས་ནངས་པ་ཏེ་མི་ནང་ལུ་ད་རེ་རེ་གཉིས་གཉིས་མེན་མེན་སྨོ་ཤིག་ལགས། མི་ནང་ཅ་ལ་ཙམ་ཅིག་འདུག། ད་ནི་ད་ལྟོ་ཏེ་གྲ་སྒྲིག་བཟོ་དགོ་ལགས། ད་ནི་འབདཝ་ད་ལུ་ཁོ་ར་ད་ལྟོ་བཙོང་མི་འདི་ལུ་ར་ག་རི་བཏང་མི་ཚུགས་པས་པ། ཨ་ནི་གི་སྟབས་མ་བདེཝ་ཅིག་འདུག། ཏེ་ང་བཅས་ཀྱིས་ཆ་རོགས་འབད་དགོ་མི་འདི་ཨ་ནི་ལགས། ཅིག་འདི་ངོ་མ་འདི་ར་ད་ཏེ་རོགས་ལྟོ་བཟོ་སྟེ་ཕར་ག་རི་ཅིག་བཏང་དགོ་པས་འབད་བ་ཅིན་དེ་ལས་ཅིག་མིན་འདུག་པ། ཏེ་ར་ཁོ་ལུ་ཐོན་ཁུངས་གནམ་མེད་ས་མེད་ཅིག་མིན་འདུག། ཏེ་ལྟོ་བཙོང་སྡོད་པའི་སྒང་ལས་ག་རི་བཏང་མི་ཚུགས་སྨོ་ཤིག། ཏེ་ག་རི་བཏང་སྡོད་པ་ཅིན་ལྟོ་བཙོང་མི་ཚུགས་པས། ཏེ་རོགས་ལཱསཊ་ནང་རོགས་ད་མཇུག་མཐའ་མཇུག་ལུ་ལྷོད་པའི་སྒང་ལས་ར་ཁོ་ར་གིས་ར་སེམས་ཐག་བཅད་སྦེ་རོགས་ལྟོ་བཙོང་བ་འབག་འོང་། ད་ཨ་ནི་ལས་སྲི་ཞུ་ནི་མེན་ན། ངེའི་ཁ་ཐུག་ལས་འབད་བ་ཅིན། ད་དྲི་བ་གནམ་མེད་ས་མེད་རནམ་སྦེ་འགྱོ་དེས་སྨོ། ད་དྲི་བ་ཅིག་ལགས་མཇུག་ཨིན་ལགས་ནི་འདི། ད་གཞན་མི་འབད་བ་ཅིན་རོགས་ལཱ་གཞན་མི་འདི་ཚུ་འབད་འབད་སྡོདཔ་མས་པ་ལགས། ནཱ་སླེབས་སྦེ་འབད་བ་ཅིན་ཏེ་ག་ཅི་སྦེ་ར་ཏེ་ནཱ་ཨུ་བར་བཏང་ནི་སྦེ་ཐག་བཅད་དེ་ཏེ་མ་དངུལ་ཡང་མ་དངུལ་སྦོམ་སྦེ་ཐོབ་པས་ན་ག་དེ་སྦེ་ན་ཏེ་ག་ཅི་སྦེ་ལཱ་གཞན་མི་མ་འབད་བར་ཏེ་ཨུ་བར་འདི་གནང་བས་ན་ཟེར་དྲི་བ་འདི་ཨ་ནི་ཅིག་ལགས། ད་ངེའི་ཁ་ཐུག་ལས་འབད་བ་ཅིན་ནི་ད་མ་པ་འདི་ད་ལཱ་འདི་འབད་བ་ཅིན་འདི་ལཱ་འདི་འདུག་ལགས་ཐོག་ལས་འདི། ཨིན་དེ་འབད་ཟེར་ཅི་རུང་གི་ཏེ་ད་ག་རི་ཅིག་བཏང་ཨ་ནི་གི་དུས་འདི་གི་ཏེ་མ་པ་ལས་ཧེ་མ་ལས་ར་ང་ར་གི་སྤྲོ་བ་ཨིན་ལགས། ཏེ་འདི་ཐོག་ཁར་འབད་བ་ལས་ཨུ་བར་ཟེར་བའི་སྒང་ལས་ཨ་ཙི་ཅིག་སྟབས་བདེ་ཡོད་པ་ལགས། ཏེ་རོགས་ད་ཁྲིད་མི་དགོ་སྨོ་ལགས། ཏེ་ལཱ་འབད་ཟེར་བའི་སྒང་ལས་ཏེ་དྲོ་པ་བ་ཛར་སྒུག་ནི་ཨིན་ཟེར་ཞིནམ་ལས་ད་ལྟ་མི་ཕར་འདི་ཤར་བ་རེ་ཅིག་སོང་པ་ཅིན་ཏེ་ད་ལྟོ་ར་རོགས་ཀྱིས་ཡར་ཅིག་བཏོན་བཏང་ད་ཡར་ཅིག་ཏི་རུ་ཅིག་མི་འདུག། ཏེ་རང་ཨུ་བར་འབད་བ་ཅིན་རང་གི་ནཱ་ཚ་བ་རེ་རྐྱེན་པ་ཅིག་བྱུང་འབད་བ་ཅིན་ཏེ་སྟབས་མ་བདེཝ་དམ་སེམས་ཅིག་ག་ཅི་མིན་འདུག་པ། ཏེ་རང་ངལ་གསོ་དོན་པོ་དང་བ་ཏེ་ངལ་གསོ་ག་རི་བཏང་དགོ་དོ་ཁ་ཅིག་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་ཤོམ་སྦེ་གནང་ཟེར་ཞུ་དོ་ལགས། ལགས། བཀའ་དྲིན་ཆེ་ལགས། ད་ལྟོ་གི་དེ་ནང་ཨེམ་ཅིག་ལགས། ད་second person, third person སྦེ་ད་ང་གཞན་མི་འབྲུག་པའི་མི་ལེ་ཤ་འདུག། ཏེ་ཨ་ནི་འདི་གཅིག་ཁར་གཅིག་ཁར་ཕྱད་སྦེ་ཏེ་ད་རིས་ག་ར་ཆ་རོགས་འདི་ཚུ་གཅིག་ཁར་སྦེ་ཏེ་ལས་རིམ་ཕུལ་གེ་ཟེར་ཞུ་དོ་ལགས། Let's go, the second person. སྐུ་གཟུགས་བཟང་པོ་ལགས། ལེགས་སྦེ། ཀེ་མ་ར་མེན་ནཱ་བཞུགས། ཨ་ནཱ། ཨ་ནཱ་ཝའི། ནཱ་ག་ར་ག་རི་ནང་གཟིམ་སྟེ་བཞུགས་ཟེར། གཟིམ་སྟེ་བཞུགས་ནི་མས་ལགས། ཨུ་བར་ཌའི་ཝར་འདི་ཚུ། མེན་ལགས། ང་བཅས་ག་རི་བཞག་པས་ན་ག་རི་ནང་ར་གཟིམ་སྟེ་མ་ད་ར། ལགས་ལེགས་སྦེ། ད་ལེགས་སྦེ། ལེགས་སྦེ་ལུ་དང་པ་དྲི་བ་ཅིག་འདི་ལགས། ནཱ་གི་མཚན་ཅིག་དང་ནཱ་ཨུ་བར་བཏང་སྦེ་ག་དེམ་ཅིག་ཡར་སོ་ཡི་ག་ཟེར། ཨ་ནི་ཅིག་ལགས། དྲི་བ་ཅིག་བཀོད་དགོ་པས་ལགས། ད་སྨོ་ཤིག་ལགས། ལགས་ལགས། ངེའི་མིང་འདི་བསོད་ནམས་རྒྱལ་མཚན་ཨིན། ལགས། ད་ཨུ་བར་བཏང་སྦེ་ལོ་གཅིག་ར་མ་འགྱོ། ད་ལྟོ་ཟླཝ་གི་ཐད་ཁ་ལས་འབད་བ་ཅིན་ཟླཝ་ལྔ་དྲུག་དེ་ཅིག་འགྱོ་འོང་། ཨ་ནི་ཅིག་ལགས། གསརཔ་བཟུམ་ཅིག་ར་ཨིན། ཏེ་ད་རིས་ག་དེ་སྦེ་སྨོ་ལགས། ད་རིས་གནམ་མེད་ས་མེད་ལཱ་ལེགས་ཤོམ་སྦེ་འགྱོ་མ་བཏུབ་དེ་མེན་ན་ལགས། ནཱ་ག་ར་གཟིམ་སྟེ་བཞུགས་ཏེ་གཟིམ་སྟེ་བཞུགས་དོ་ད། ང་བཅས་ཌའི་ཝར་འདི་ཚུ་ག་ར་ནཱ་སི་ལིབ་པིང་བོང་བོང་ཨིན་མས་ལགས། ཨིན་མས། ག་དེ་སྦེ་ཨིན་ན་སྨོ་ལགས། ཊིརིཔ་འདི་འོང་མས་མ་གཞི་འགྱོ་མི་བཏུབ་པས། ཁོང་ནི་ག་ཏེ་ཟེར་མི་འདི་འགྱོ་ནི་གི་པ་ཙམ་དུ་ཨིན་ན། ད་རིས་ལཱ་ཁག་གནམ་མེད་ས་མེད་ཅིག་འགྱོ་མི་བཏུབ་པས་ལགས། ཝིཀ་ཨེནཌ་འབད་ནི་འདི་གིས་རོགས་པ་རའི་ཝེཊ་གི་ག་རི་འོང་དོ་མས། ལགས། གནམ་མེད་ས་མེད་ཅིག་ཊིརིཔ་འོང་མས། འོང་རུང་ཏེ་རྒྱ་ལམ་རྒྱ་ལམ་ལུ་གི་ཧ་ལམ་མ་ནེ་སྦེ་སྡོད་དགོ་རེ་འདི་ནང་། ལགས་སོ་ལགས། ད་ནི་ད་ཨ་ནི་ངོ་མ་ཅིག་ལེགས་སྦེ། ད་ང་བཅས་ད་རིས་འབད་བ་ཅིན་གཟའ་ཉིམ་ཟླཝ་འབདཝ་ད་ལུ་ཏེ་ངལ་རྩོལ་མངམ་འབདཝ་ད་ལུ་ཏེ་ཨ་ནི་ཨུ་བར་བཏང་མི་རྒེད་འོག་ཚུ་མངམ་སྦེ་འོང་པས་ན་ལགས་ད་རིས། གཟའ་ཉིམ་ལུ་ད་ཉིན་མ་ལུ་འདི་ཨེམ་ཅིག་མི་འོང་པས། ཏེ་མི་འོང་མས་ཟེར་རུང་ག་རི་འདི་འོང་མས་ཧ་ལམ། ཏེ་ཕྱི་རུ་འགྱོ་བའི་སྒང་ལས་འདི་འོང་མས་ན། ལགས། ད་ཨ་ནི་འབདཝ་ད་ལུ་ཏེ་ནཱ་གཟིགས་ཏེ་མི་རྒེད་འོག་ཚུ་མངམ་ར་ཏེ་ལཱ་མེད་པར་དེ་ལས་ལཱ་མ་ཐོབ་པར་ཏེ་ནཱ་ད་ལྟོ་ནཱ་བཞུགས་དོ་བཟུམ་སྦེ་ག་རི་ནང་ཉལ་ཏེ་མི་ཨ་ནི་མས་སྨོ་ལགས། ལ་ལུ་ཅིག་ལཱ་མེད་པར་ཟེར་རུང་ཨིན་མས། ཁྱིམ་ནང་སྡོད་སྦེ་སྡོད། ལ་ལུ་ཅིག་ཨམ་དང་གཅིག་ཁར་སྡོད་དགོ་མ་མནོ། ཨ་ནི་འོང་མི་ཡོད་མས་རེ་རེ་ནི། Point to be noted ལགས་གའིས། ནཱ་ངེའི་བི་ལོག་གཟིགས་ཏེ་བཞུགས་མི་ཨམ་སྲུ་འདི་ཚུ་འབད་བ་ཅིན་རྨགཔ་འདི་ཚུ་གི་གཏམ་བེངཀ་བེ་ལེནསི་ཅེཀ་རྐྱབ་དགོཔ་ད་རིས་ཟེར་གལ་ཆེ་མས། ག་ར་བཞུགས་ལགས། ཨིན་མས། ལགས་ལེགས་སྦེ་གནམ་མེད་ས་མེད་བཀའ་དྲིན་ཆེ་ལགས། ཡ་ཡ་ལགས་ལགས། ད་ལྟོ་གི་དོན་ཨེམ་ཅིག་ཨིན་ལགས། ད་ལྟོ་གི་དོན་ཨེམ་ཅིག་བཞག་སྦེ་ད་ནེགསཊ་པར་སོན་འདི་ཚུ་ཏེ་ཆ་རོགས་གཞན་མི་འདི་ཚུ་ད་ཨུ་བར་དང་ཌི་ཌི་བཏངམ་ད་ལུ་ག་དེ་སྦེ་བཏངམ་ཨིན་ན། ང་བཅས་བྷུ་ཊཱན་ནང་འབད་བ་ཅིན་མི་ཚེ་སྦེ་འགྱོ་དགོ་པ་ཏེ་སྨོ་ལགས། ཏེ་ནཱ་འབད་བ་ཅིན་ག་དེ་སྦེ་བཏངམ་ཨིན་ན་ཨ་ནི་ཚུ་གི་མཐོང་སྣང་ཕུལ་གེ་ཟེར་ཞུ་དོ་ལགས། ལགས་བྱོན་ཤིག་ལགས། སྐུ་གཟུགས་བཟང་པོ་ལགས། ལེགས་སྦེ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ལེགས་ཤོམ་སྦེ་ར། ལེགས་ཤོམ་སྦེ་ར་ལགས། ལགས། ནཱ་ར་བཞུགས་ནུག་སྨོ་ལགས་ད་ལྟོ། ཡ་ཡ་རའིཌ་ཅིག་སྒུག་སྦེ། རའིཌ་མ་ཐོབ་པས་ལགས། སྒུག་སྟེ་ཤོཊ་ཝེཊ་ཅིག། ལགས། ཧ་ལམ་ལྷོད་ནུག་སྨོ་ལགས། ཀིའུ་འདི་མར་ལས་མར་ར། ཧ་ལམ་ཅིག་མ་ག་ཅི། ད་ལེགས་སྦེ་ལུ་ད་ ང་ཨ་ནི་བི་ལོག་ཅིག་བཟོ་དོ་སྨོ་ལགས། ལགས། ལེགས་པའི་ལུ་དྲི་བ་ཅིག་བཀོད་དགོ་པས་ལགས། ད་དྲི་བ་འདི་ད་གནམ་མེད་ས་མེད་ཨ་ནི་སྦེ་མེན་ལགས། སིམ་པཱལ་ཨིན་ལགས། དྲི་བ་འདི་ཨ་ནི་ཨིན་ལགས། ད་ང་བཅས་ནཱ་ཨུ་བར་དང་ཌི་ཌི་བཏངམ་ད་ལུ་ད་ག་རི་འབད་བ་ཅིན་གནམ་མེད་ས་མེད་སྦོམ་ཙང་ཙང་གོང་ཚད་ལས་འབད་རུང་སྦོམ་ཙང་ཙང་ག་རི་འདྲ་ཅིག་ཅིག་ཙང་ཙང་འདུག་པ་ལགས། ཏེ་ཨ་ནི་འདི་ཚུ་འདི་ད་རང་གི་པ་ཀེཊ་ནང་ལས་ཏི་རུ་བཏོན་ཏེ་ར་ཉོ་ཉོཝ་ཨིན་ན་ཡང་རེནཊ་ཊུ་ཨོན་ཨིན་ན་ཨ་ནི་འདི་ཚུ་ག་དེ་སྦེ་ནཱ་ལུ་ག་དེ་སྦེ་ལག་ལེན་འཐབ་ཨིན་ན། ལགས། ད་ཨ་ནི་འདི་ད་ཨ་ནི་རང་ཨིན་ཌི་བི་ཇུ་ཨལ་གྱི་ཨ་ནི་མེན་པ་ལགས། ཏེ་མངམ་ར་ཕུལ་ཊའིམ་བཏང་མི་འདི་ཚུ་གིས་འདི་ང་ཨ་ནི་མངམ་ར་རེན་ཊལ་ནང་ལས་ཧ་ཡར་འབད་སྦེ་ཏེ་ཝིཀ་ལི་རེནཊ་ཏེ་ཨིན་ཤུ་རེནསི་དང་རེ་ཇོ་དེ་ལས་སར་བི་སིང་འདི་ཚུ་ག་ར་རོགས་ཁོང་ར་རེན་ཊལ་གྱི་སྦེ་འབད་བྱིན་མས། ང་བཅས་ཀྱིས་ད་ཁོ་ཌ་རའི་བར་གྱི་འདི་འབད་དགོཔ་ཟེར་རུང་ད་ཝིཀ་ལི་རེནཊ་ཅིག་ད་ཨོ་བི་ཡས་ལི་ཕིའུ་ཅིག་སྨོ་ཕིའུ་ས་ཅིག་ཨ་ནི་ཨིན་པས། མངམ་གིས་ར་ཨ་ནི་བཏང་ས་མཐོང་ཡི། ཏེ་ལའིཀ་ལཱ་ཕུལ་ཊའིམ་སྦེ་དེ་ལས་རོགས་པཱརཊ་ཊའིམ་འབད་མི་འདི་ཚུ་ཏེ་ཁོང་རའི་གི་ཨོན་ག་རི་སྨོ། ཕེ་མི་ལི་ཀར་སྦེ་དེ་ལས་པཱརཊ་ཊའིམ་སའིཌ་ཝེ་ཨིན་ཀམ་གྱི་དོན་ལས་སྦེ་ཁོང་རའི་གི་ཨོན་ག་རི་ཡུཛ་འབད། ང་གིས་འདི་ད་ལྟོ་རེན་ཊལ་ནང་ང་ཕུལ་ཊའིམ་འབད་ནི་འདི་གིས་ཨ་ཙི་ཅིག་ཕིའུ་དང་ཝིཀ་ལི་རེནཊ་ཅིག་ཙམ་ཅིག་ཏེ་ཨ་ཙི་ཅིག་ག་རི་གི་ཝེར་ཨེན་ཊེར་ཅིག་བལྟ་སྦེ་ཏེ་ད་ལོང་རཱན་ནང་ད་རི་སེ་ལིང་པ་རའིསི་ཅིག་བལྟ་དགོ་སྨོ། ད་རེན་ཊལ་ནང་ག་ད་རེ་སོང་སྦེ་རེན་ཊལ་ནང་ག་ཡུཛ་འབད་དོ་ཟེར། ཏེ་ནཱ་ལེགས་པའི་གིས་ཨ་ནི་གསུངས་མས་པ་ལགས། ཕུལ་ཊའིམ་ཕུལ་ཊའིམ་ཟེར་སླབ་ད་ལུ་ད་ཕུལ་ཊའིམ་འདི་ད་ཉིནམ་དུས་ཚོད་ཕྱི་རུ་ག་དེ་སྦེ་གནང་མི་ན། ཕུལ་ཊའིམ་སླབ་ད་ལུ་དུས་ཚོད་ཀྱི་ཁྱད་པར་ཅིག་འོང་ནི་སྦེ་མས་ཏེ་སྨོ་ལགས། ཨ་ནི་འདི་ཏེ་ཅིག་འདི་རང་གི་ཌ་རའི་བིང་སི་ཊེ་ཊི་ཇི་དང་འཁྲིལ་སྦེ་འགྱོ་ནི་ཟེར། ཕོར་ལའིཀ་ཕོར་ཨེག་ཛེམ་པཱལ་ང་གིས་བཏང་ཐངས་འབད་བ་ཅིན་ང་གིས་ཨར་ལི་མོར་ནིང་སི་ཊཱཊ་འབད་སྦེ་ལའིཀ་བི་ཕོར་ཨ་ནི་ཨི་ཝི་ནིང་ཊེ་ཕིག་དང་ནཱ་འདི་ག་རི་མང་འབད་ནི་འདི་ཨཕ་ཊར་ཨོ་ཕིསི་ཨ་ཝར་འདི་ཚུ་ཨི་ཝི་ནིང་ཊེ་ཕིག་ཨ་ཙི་ཅིག་སི་ཊེཀ་ཨཔ་འགྱོཝ་མས་པ། ཨ་ནི་ཨི་ཝི་ནིང་ཊེ་ཕིག་མ་རནམ་ལས་ར་དྲོ་པ་ཨར་ལི་སྦེ་འགོ་བཙུགས། ཕྱི་རུ་ཨ་ཙི་ཨར་ལི་སྦེ་ཨ་ནི་ཅིག་འདི་འོང་རང་གི་ད་ཅི་སླབ་དོ་བཟུམ་སྦེ་རང་གི་ཌ་རའི་བིང་སི་ཊེ་ཊི་ཇི་ལ་ལུ་གིས་ཨོ་ཝར་ནའིཊ་བཏང་མི་འདུག། ལ་ལུ་གིས་ལའིཀ་མིཌ་ཨོཕ་ད་ཌེ་ནང་ལས་སི་ཊཱཊ་འབད་བཏང་མི་འདུག། Like for most of the full time driver ང་གིས་འབད་བ་ཅིན་འདི་མངམ་ར་དྲོ་པ་ཨ་ཙི་ཧ་སག་སྦེ་བཏང་སྦེ་ཨི་ཝི་ནིང་ནང་ལས་འགྱོ་བཏུབ་པས་ཨ་ནི་སྦེ། ད་ལེགས་པའི་གིས་ཕུལ་ཊའིམ་གནང་མི་ཟེར་སླབ་ད་ལུ་ད་ཨ་ནི་ཅིག་དྲི་བ་ཅིག་ཨ་ནི་ཅིག་བཀོད་དགོ་པས་ཟེར་ལགས། ད་ཕུལ་ཊའིམ་གནངམ་ད་ལུ་བཟའ་ཚང་གི་དུས་ཚོད་འདི་ག་དེ་སྦེ་ཕུལ་དོ་ཟེར་ན། བཟའ་ཚང་གི་ནང་ལུ་ད་ཕུལ་ཊའིམ་རང་ནཱ་ག་རི་བཏང་སྟེ་ཏེ་བཟའ་ཚང་ནང་ལུ་དུས་ཚོད་བྱིན་མ་ཚུགས་པའི་དཀའ་ངལ་ལས་འབྱུང་ནི་སྲིད་ནི་མས་པ་ལགས། ལགས། ད་ཨ་ནི་འབདཝ་ད་ནཱ་གིས་འབད་བ་ཅིན་ག་དེ་སྦེ་ར་མེ་ནེཇ་འབད་དོ་ཟེར་ན། ད་ཨ་ནི་འདི་ཊའིམ་མེ་ནེཇ་མེནཊ་ཅིག་ནཱ་གིས་གསུངས་དོ་བཟུམ་སྦེ་ཊའིམ་མེ་ནེཇ་མེནཊ་ཅིག་དགོ་པས་ལགས། ལགས། ཕོར་ལའིཀ་ང་གིས་འདི་ད་ལྟོ་ཕེ་མི་ལི་ཨེསི་སཱཆ་ད་ང་ར་དང་ང་རའི་ཝའིཕ་ཅིག་ཨིན་པས། ཝའིཕ་གི་ལའིཀ་ལཱ་གི་ཤིཕཊ་ཊའི་མིང་ཅིག་བཏང་སྦེ་ད་ང་གིས་དེ་ལས་ད་ལྟོ་བེསཊ་ཊའི་མིང་འདི་ང་གིས་འདི་དྲོ་པ་ཨར་ལི་སྦེ་ཨི་ཝི་ནིང་ཨ་ཙི་ཅིག་ཨར་ལི་སྦེ་འགྱོ་དོ། ཨ་ནི་ར་སུཊ་འབདཝ་མས་ཟེར། ཨ་ནི་ང་དྲོ་པ་ཨ་ཙི་ཅིག་ཨར་ལི་སྦེ་བཏང་སྟེ་ཕར་ད་ཨཕ་ཊར་ནུན་ཁྱིམ་ནང་ཡོདཔ་ད་ལྟོ་ཝའིཕ་གིས་ལཱ་བཟོ་སྦེ་ཏེ་ཅིག་མོ་ཡང་ཨར་ལི་མོར་ནིང་ཤིཕཊ་ཅིག་འོང་པ། ལགས་ལགས། ད་ཅིག་ལའིཀ་ཨཕ་ཊར་ནུན་ཧ་ལམ་ཅིག་ཊའིམ་ཅིག་སི་པེནཌ་འབད་ནི་ཐོབ་སྦེ་ཕེ་མི་ལི་ཊའིམ་འདི་བཟུམ་སྦེ། སྟབས་མ་བདེཝ་མི་ཐོན་དོ་ཨིན་མས་སྨོ་ལགས། ལགས། ཅིག་རང་གི་ག་རི་བཏང་ཐངས་ཀྱི་ད་ཊའིམ་མེ་ནེཇ་མེནཊ་འདི་སྦེ་ཅིག་ལོག་སྟེ་མཐོང་། ལགས་ལགས། བཀའ་དྲིན་ཆེ་བཀའ་དྲིན་ཆེ་ལེགས་སྦེ། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། Thank you. ལོག་ཅི་འོང་ཟེར། ལགས་ལགས་ལགས། ད་ང་བཅས་ར་འབྲུག་པའི་མི་ཏེ་ནཱ་ཨོསི་ཊྲེ་ལི་ཡ་ས་གནས་ཨོསི་ཊྲེ་ལི་ཡ་ནང་ལུ་ལྷོད་དེ་གི་སྦེ་ཏེ་ཨུ་བར་དང་ཌི་ཌི་འདི་ཚུ་ག་དེ་སྦེ་གནངམ་ཨིན་ན། ཏེ་ཁོང་ར་གི་མི་ཚེ་གི་ཚོར་བ་ཚུ་ག་དེ་སྦེ་བྱུངམ་ཨིན་ན། འདི་ཚུ་སྐོར་ལས་ཞུ་ཚར་ཡི་ཟེར་ཞུ་དོ་ལགས། ད་ལྟོ་ཧ་ལམ་ཅིག་སྦེ་ད་གཉིས་གསུམ་དེ་ཅིག་ད་རུང་འབད་དགོཔ་ཅིག་ཨ་ནི་འདི་ད་ལྟོ་འཕྲོ་མཐུད་དེ་ཕུལ་གེ་ལགས། ལགས་ལགས། ད་ལྟོ་ང་བཅས་ནཱ་ང་བཅས་ཆ་རོགས་ཡོངས་གྲགས་ལུ་པཱན་ཌ་ཟེར་སླབ་ཨིན་ལགས། ཏེ་མིང་ངོ་མ་འདི་ང་ར་གིས་མི་ཤེས། ད་ནཱ་ཆེ་བའི་ཧ་ལམ་ཟླཝ་གཅིག་ཡར་སོ་ཡི་ལགས། དང་པ་ར་ནཱ་ལས་མི་ལུ་ནཱ་གི་མཚན་ཅིག་ལགས། ད་ང་རའི་མིང་འདི་འབད་བ་ཅིན་ཚོང་དཔོན་ཇོ་ཟེར་སླབ་ཨིན་ལགས། དྲི་བ་འདི་གནམ་མེད་ས་མེད་སྦོམ་སྦེ་མེན་ཡ། སིམ་པཱལ་ཨིན། ད་ནཱ་ང་བཅས་བྷུ་ཊཱན་ནང་འབད་བ་ཅིན་ཊེག་སི་ཨིན་མས་སྨོ་ལགས། ཊེག་སི་བཏངམ་ད་ལུ་ང་བཅས་མི་ཚད་སྦེ་འགྱོ་དགོ་པས་ཏེ་སྨོ་ལགས། ཏེ་ནཱ་འབད་བ་ཅིན་ག་དེ་སྦེ་སྨོ་ལགས། མི་ཚད་སྦེ་ཨིན་ན་ག་དེ་སྦེ་ཨིན་ན། ཏེ་ག་དེ་སྦེ་ལག་ལེན་འཐབ་སྟེ་ག་དེ་སྦེ་མི་ཐོབ་ཨིན་ན་ཨ་ནི་ཅིག་གསུང་གནང་ལགས་ནཱ། ལགས། ད་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཡོངས་གྲགས་ལུ་ད་ཨུ་བར་ཟེར་ཅིག་ཡོད་སྨོ། དེ་ལས་ཌི་ཌི་ཟེར་ཅིག་ཡོད། ཀམ་པ་ནི་གཉིས་དེ་སྦེ་ཅིག་ཡོད། ད་ང་བཅས་ཡར་གོང་ལུ་བཟུམ་སྦེ་ཏེ་གྱལ་ནང་རྩ་སྡོད་དེ་མི་དེ་སྦེ་ཕར་བཤལ་ཚུར་བཤལ་དེ་སྦེ་འབད་སྦེ་གནས་སྟངས་ག་ཅི་མེད། ད་ནཱ་ལུ་བཟུམ་ཅིག་འབད་བ་ཅིན་རོགས་ག་ར་ད་ཨེཔ་ལི་ཀེ་ཤཱན་ནང་ལུ་སྦེ་ ཨེཔ་སི་ཊོར་ནང་ལས་རང་ཨེཔ་འདི་ཌའུན་ལོཌ་འབད་བ་ཅིན་ཏེ་དེ་ལས་ཁོ་ར་དགོ་མི་ཌོ་ཀུ་མེན་ཊེ་ཤཱན་དང་རང་ལུ་ཌ་རའི་བར་ལའི་སེནསི་དང་འདི་ཚུ་ག་ར་ཚངམ་སྦེ་ཡོད་པ་ཅིན་ཏེ་དེ་ལས་རང་ཨུ་བར་བཏང་བཏང་ཆོག་ཆོག་ཨིན་སྨོ། ཌི་ཛལ་བཏང་བཏང་ཆོག་ཆོག་ཨིན་ཏེ། ཨ་ནཱ་ལུ་ད་ཨེཔ་ལི་ཀེ་ཤཱན་འདི་ག་དེ་སྦེ་ལཱ་འབདཝ་ཨིན་ན་ཟེར་བ་ཅིན་རོགས་ཨལ་གོ་རི་དམ་གྱིས་སྦེ་མི་འདི་ག་ཏེ་ལས་བུཀ་རྐྱབ་ཨིན་ན་ཨ་ནི་ས་གོ་འདི་ནང་ལུ་པིན་ཅིག་ཀྲི་ཨེཊ་འབད་ཨོར་ཌར་འདི་འོངམ་ཅིག་རང་གི་ཕོན་ནང་ལུ་ཏེ་ནོ་ཊི་ཕི་ཀེ་ཤཱན་འོངམ་ཅིག་རང་ཏེ་ཨེག་སེཔཊ་འབད་ན་མ་འབད་ན་རང་གིས་བལྟ་ནི་སྨོ། ད་ཌི་ཛལ་བཟུམ་ཅིག་འབད་བ་ཅིན་ས་གོ་ག་ཏེ་ལས་ཨིན་ན་དེ་ལས་ག་ཏེ་འགྱོ་ནི་ཨིན་ན་ཏི་རུ་འབད་བ་ཅིན་ག་དེམ་ཅིག་ཐོབ་ག་ཀི་ལོ་མི་ཊར་ག་དེམ་ཅིག་ཨིན་ན་ག་ར་ཌི་ཊེལ་བྱིན་ནི། དེ་ལས་ད་ཨུ་བར་ནང་ལུ་འདི་ད་ཨ་ནི་བཟུམ་བྱིན་ནི་འདི་ཨ་ནི་མིན་འདུག་སྨོ་ཤིག། ཏེ་ཨིན་དེ་འབད་རུང་ད་རང་ཨེག་སེཔཊ་འབད་ན་མ་འབད་ན་རང་གིས་ད་ཨེག་སེཔཊ་འབད་བ་ཅིན་ཏེ་ཨ་ནི་མེཔ་འདི་ཨེག་སེཔཊ་འབད་བ་ཅིན་ས་གོ་དང་རང་ཀྲིག་ཀྲི་བུཀ་རྐྱབ་མི་འདི་གི་གདོང་ཁར་ཀྲིག་ཀྲི་མེཔ་ནང་ཨ་ནི་འདུག། ཏེ་ཨ་ནཱ་ལས་མི་འདི་བཙུགས་ཏེ་ད་རུང་ཊིཔ་འདི་སི་ཊཱཊ་འབད་བ་ཅིན་དེ་ལས་ས་གོ་ག་ཏེ་འགྱོ་ནི་ཨིན་ན་ཨ་ནཱ་གི་མེཔ་འདི་ཨོ་ཊོ་མེ་ཊིཀ་བའི་ཌི་ཕོལཊ་ལུ་ཨ་ནི་བཙུགས་བཏང་། དེ་ལས་རོགས་ཀྱི་ས་གོ་ནང་གི་ཀམ་པི་ལིཊ་འབད་བ་ཅིན་ཏེ་ཏི་རུ་འདི་རང་བཞིན་ག་ར་མི་འདུག་ར། ལགས་སོ། ད་ཏི་རུ་ད་ཏི་རུ་ཟིལ་ལི་སླབ་ད་ལུ་སྨོ་ལགས་ང་བཅས་ད་ཤེས་དགོཔ་འདི་ཨ་ནི་ཡང་གལ་ཆེ་བས། ད་མི་ནིཊ་ཝའིསི་སྦེ་ཏི་རུ་ཟིལ་སྨོ། ད་ཀི་ལོ་མི་ཊར་ཝའིསི་སྦེ་ཏི་རུ་ཟིལ་སྨོ། ཡང་མི་ནིཊ་ཝའིསི་སྦེ་པར་ཌོ་ལར་ཨིན་སྨོ། ཡང་པར་ཀི་ལོ་མི་ཊར་$1ཟེར་ཨིན་སྨོ། དེ་ག་དེ་སྦེ་ཨིན་ན་ལགས། ཏི་རུ་གི་གནས་སྟངས་འདི། ད་ཨ་ནི་གི་ཏི་རུ་གི་ཐད་ཁར་ལྷོདཔ་ད་འདི་ད་ཨ་ནི་ས་གོ་འདི་ནང་ལུ་ད་ལྟོ་ཌི་མཱནཌ་ཨེནཌ་སཔ་ལའི་ཟེར་མི་ཅིག་འདུག། མི་བུཀ་རྐྱབ་མི་ག་དེམ་ཅིག་འདུག། དེ་ལས་ཌ་རའི་བར་ག་དེམ་ཅིག་འདུག་པ་ནཱ་ཕར་ཚུར་ལས་ཕར། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཐེ་ཐེ་རོགས་ཀི་ལོ་མི་ཊར་བ་མངམ་གི་ཏི་རུ་སྨོ་ཤིག། ཐེ་ཐེ་ཀི་ལོ་མི་ཊར་ཨ་ཙི་མང་སུ་ཅིག་ཏི་རུ་ཉུང་སུ་ཅིག། ཨ་ནི་ཌི་མཱནཌ་ཨེནཌ་སཔ་ལའི་དང་འཁྲིལ་ཏེ་གིས་སྦེ་ཏེ་པ་རའི་སིང་འདི་སི་ཊེ་ཊི་ཇི་འདི་ཁོང་གིས་ཨ་ནི་བཟུམ་སྦེ་ཌི་མཱནཌ་ཨེནཌ་སཔ་ལའི་དང་འཁྲིལ་ཏེ་ར་ཨ་ནི། ད་ད་ལྟོ་འབད་བ་ཅིན་སྨོ་ལགས་ང་བཅས་ཕར་རྒྱབ་ཁར་འབད་བ་ཅིན་སརཆ་ཅོ་དེས་སརཆ་ཅོ་དེས་ཟེར་ལེ་ཤ་གསུང་མི་ཡོད་དེ་སྨོ་ལགས། ཏེ་སརཆ་ཟེར་མི་འདི་ག་ཅི་ཨིན་ན་ལགས། ད་སརཆ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ད་ཨེར་པོརཊ་ནང་བཟུམ་ཅིག་སྦེ་དེ་མེན་ས་གོ་ཕྱི་ཁ་ལས་ཕར་སོ་སོ་འབད་རུང་ད་བུ་ཀིང་རྐྱབ་མི་ཀསི་ཊ་མར་གནམ་མེད་ས་མེད་ལེ་ཤ་སྦེ་ཡོད། དེ་འབདཝ་ད་ལུ་ད་ཌ་རའི་བར་འདི་ཉུང་སུ་ཅིག་ལས་མེད། འབད་བ་ཅིན་འདི་ནང་ལུ་ད་ཕར་ང་བཅས་ནཱ་ལས་སཔ་ལའི་འདི་ཉུང་སུ་ཅིག་སྦེ་སྨོ་ལགས། ཌི་མཱནཌ་འདི་ཧའི་འབདཝ་ད་ལུ་པ་རའིསི་འདི་གུ་གནམ་མེད་ས་མེད་ཌ་བཱལ་པ་རའི་སིང་ཏི་རུ་ཐེབས་བཀལ་ཏེ་གིས་འབད་འོང་མས་ལགས། ད་སརཆ་བཟུམ་ཅིག་ཞུ་བ་ཅིན་ཀི་ལོ་མི་ཊར་ཐམ་དེ་ཅིག་ནང་ལུ་ཏི་རུ་70དེ་ཅིག་ ཐེབས་བཀལ་ཏེ་བྱིན་ནི་ནོ། ཌི་མཱནཌ་ག་ཅི་སྨོ་ཟེར་བ་ཅིན་ད་བུཀ་རྐྱབ་མི་གནམ་མེད་ས་མེད་ཡོད། དེ་འབདཝ་ད་ཌ་རའི་བར་ཉུང་སུ་ཅིག་ལས་མེད་པས། ཨ་ནི་སརཆ་ཟེར་མི་འདི་ཨ་ནི་བཟུམ་ཅིག། ད་དྲི་བ་མཇུག་ཨིན་མས་ལགས། ད་ཆ་རོགས་ལུ་གནམ་མེད་ས་མེད་ཡོད་ཟེར་ལས་ཨིན་མས། ད་རང་གིས་ཨ་ནི་ཨུ་བར་དང་ཌི་ཌི་ནང་ལུ་འཛུལ་མི་རའི་ཌར་འདི་འབད་བ་ཅིན་སྤྱིར་བཏང་ད་ཕྱི་གླིངཔ་རྐྱངམ་ཅིག་འོངམ་མས་ག་གཞན་མི་རྒྱལ་ཁབ་ཀྱི་མི་འདི་ཚུ་འོང་། དེ་ལས་ང་བཅས་ར་འབྲུག་པའི་མི་འདི་ཚུ་རའིཌ་འབད་དོ་འོང་མས་ལགས། ཨ་ནི་ནང་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཐོནམ་མས་ལགས། ད་སྤྱིར་བཏང་གི་འདི་ད་རུང་རའི་ཌར་འདི་ཚུ་ནི་ད་མང་སུ་ཅིག་འདི་ད་ནཱ་ཕྱི་གླིངཔ་ཁྱིམ་པ་མེན་ཕྱི་གླིངཔ་ར་འོང་མས། ཏེ་འབྲུག་པའི་ཆེད་དུ་སྨོ་ཤིག་ཨ་ནི་བཟུམ་འགྲུལ་པ་ལཱ་གི་ཊའིམ་འདི་སྦེ་བི་ཟི་ཨའུཊ་ཊའིམ་འདི་སྦེ་འདི་ཚུ་ཡང་ཅིག་ལེ་ཤ་ཅིག་ཅིག། ཏེ་ད་ལྟ་མ་བདེཝ་མ་བདེཝ་ཟེར་སླབ་དགོ་ཡང་ད་ཅིག་ང་ར་གི་ཁམས་ཅན་འདི་ཚུ་ཏེ་ག་ནི་འབད་ད་བི་ཟི་ཨ་ཝར་གྱི་ཊའིམ་ནང་ལུ་ད་རའིཌ་འདི་ང་བཅས་ཨེག་སེཔཊ་འབད་བུཀ་གི་བུཀ་ཨིན་ཤེས་པས། དེ་ལས་རའིཌ་ཀེན་སེལ་རྐྱབ། ང་བཅས་ཕར་ཁྱིམ་རྩ་བར་ལྷོད་མ་ལྷོད་ཚུན་ཚོད་བཀོ་བཞག། ཁྱིམ་རྩ་བར་ལྷོདཔ་ད་ལུ་ཀེན་སེལ་རྐྱབ་བཏང་ནུག་པ་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་ཏེ་ང་འབད་རུང་ཨ་ཙི་ཅིག་ཧ་གོ་དགོཔ་ཅིག་འདུག་ཟེར། ད་ང་བཅས་འབྲུག་ཏུ་འབྲུག་ཏུ་འབྲུག་གི་བར་ན་བཟུམ་ཅིག་འབད་བ་ཅིན་མངམ་ར་ག་ཅི་ཧེ་པེན་འབད་ནུག་ཟེར་བ་ཅིན་ད་ཨུ་བར་ཌ་རའི་བར་ང་བཅས་ཆ་རོགས་སོ་སོ་འདི་ཚུ་ཅིག་ཕར་འདི་ཚུ་འབད་འབད་དེ་འབྲུག་གི་རའི་ཌར་འོངམ་ད་འབྲུག་འདི་ཚུ་ཀེན་སེལ་རྐྱབ་བཏང་ནུག་ཟེར། ཨ་ནི་བཟུམ་ཅིག་སྤྱིར་བཏང་ཨ་ནི་ལགས། ལགས་ལགས། ཅིག་འོ་མ་ཏེ་ལགས། ཅིག་ཨ་ནི་ཞུ་བཞག་དགོ་པས་ལགས་སྨོ་ལགས། ད་ང་བཅས་འབྲུག་པའི་མི་རའི་ཌརསི་འབྲུགཔ་ཨིན་པས། དེ་ལས་ཨུ་བར་ཌ་རའི་བར་འདི་འབྲུགཔ་འབད་བ་ཅིན་ནཱ་བུ་ཚུ་གིས་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ལགས། ང་བཅས་ར་འབྲུག་པའི་མི་ཨིན་མས་ལགས། ཅིག་ཅིག་ངོ་ཚ་དགོཔ་དང་འདི་ཚུ་ག་ནི་ཡང་མིན་འདུག་པ་ལགས། ཏེ་ཨ་ནི་སྦེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ལགས། ཏེ་ང་བཅས་ནཱ་ད་ལྟོ་ནཱ་ཆ་རོགས་པཱན་ཌ་གིས་ཞུ་དོ་བཟུམ་སྦེ་ལགས། ཏེ་ཕར་ནཱ་ཏེ་ཕར་ཁྱིམ་གདོང་ཁར་ལྷོདཔ་ད་ལུ་སྨོ་ལགས། ཀི་ལོ་མི་ཊར་ཧ་ལམ་ཅིག་འགྱོ་དགོ་པས་ལགས། ཏེ་ཨ་ནི་འགྱོ་སྦེ་ཕར་ལྷོདཔ་ད་ལུ་ཏེ་ཀེན་སེལ་རྐྱབ་བྱིན་པ་ཅིན་ཏེ་ར་མར་ཁུ་དང་ག་རི་གི་ཨ་ནི་དུས་ཚོད་འདི་ཁོ་ལུ་འགྱོ་ནི་མས་ཟེར་ལགས། དེ་སྦེ་མཛད་མ་ད་ལགས། སྤྱིར་བཏང་ང་བཅས་འབྲུག་པའི་ཌ་རའི་བར་མངམ་གིས་ར་ཨ་ནི་སྦེ་ཞུ་དེས་ལགས། ཏེ་ཌ་རའི་བར་འདི་ཕར་བུ་ཊ་ནིསི་ཨིནམ་ཤེས་ཏེ་ཤེས་པ་ཅིན་ཏེ་ཀེན་སེལ་རྐྱབ་མས་ཟེར་མས་ལགས། དེ་མཛད་མ་གནང་ཟེར་ཞུ་དོ་ལགས། ལགས། ག་ནི་ཨམ་ཅིག་ར་ཨིན་ལགས། འགྱུར་བ་གནམ་མེད་ས་མེད་ག་ནི་ཡང་མེད། འགྱུར་བ་ཅིག་ལགས་ད་འགྱུར་བ་ཅིག་ཨ་ནཱ་འདུག་པ་ལགས། ང་བཅས་ར་འབྲུག་པའི་གི་ཙེམ་ཅིག་འོང་ལགས། ནཱ་གི་སྒར་ནང་ལས་ཐོན་དེས་པ་ལགས། ད་ཨ་ནི་མཐོངམ་ད་ལུ་ད་ང་བཅས་ནཱ་འདི་གནམ་མེད་ས་མེད་དུས་ཚོད་ཀྱི་དབང་དུ་བཏང་པ་ཅིན་དུས་ཚོད་མི་ཐོབ་པས་ཏེ་སྨོ་ལགས། ཙེམ་རྩེ་ནི་དང་ཨ་ནི་ཚུ་མི་ཐོབ་པས། ཏེ་ནཱ་གིས་འབད་བ་ཅིན་ད་ང་བཅས་ར་འབྲུག་པའི་རང་ལུགས་ཀྱི་ཙེམ་རྩེ་ནི་སྦེ་ཏེ་སྤྲོ་བ་བསྐྱེད་སྦེ་ནཱ་ལེན་ནུག། ད་ཨ་ནི་འབདཝ་ད་ལུ་དུས་ཚོད་རྩེད་རིགས་ཀྱི་ཐད་ཁར་འབདཝ་ད་ལུ་ནཱ་གིས་དུས་ཚོད་ག་དེ་སྦེ་བཏོན་ནུག་ཟེར་ན། ད་སྤྱིར་བཏང་གི་ཞུ་བ་ཅིན་གནམ་མེད་ས་མེད་དུས་ཚོད་ཅིག་འདི་བཏོན་མི་ཚུགས་པས། ཏེ་འབད་རུང་ཡང་ད་ང་བཅས་ར་ཆ་ཁྱབ་ནང་པ་ཅིག་ཅིག་ཡང་ལས་ཀ་ལ་ཕུལ་ཏེ་ད་ཟླཝ་གཅིག་ཨིས་ངལ་གསོ་ཟེར་མི་ཅིག་འདི་རུང་སྨོ། རང་གི་དོན་ལུ་རང་དུས་ཚོད་བཏོན། རང་གིས་རང་དུས་ཚོད་བཏོན་ཏེ་འདི་ཏེ་ཨ་ནི་ལས་རིམ་རེ་འདི་ང་བཅས་ད་རྐང་རྩེད་འདི་ཅིག་ཅིག་ལ་སོགས་ཁོང་གིས་ཨ་ནི་ལས་རིམ་འདི་ཚུ་ཨ་ནི་ཟེར་ཟེར་ཙམ་ཨིན། ཏེ་ཨ་ནི་སྤྲོ་བ་བཏོན་མི་ལགས་ཅིག་ཅིག། སྤྲོ་བ་འདི་བཏོན་དོ་ཨིན་མས་སྨོ་ལགས། ཡ་ད་ནཱ་མཱན་ཌེ་ལས་སེ་ཊར་ཌེ་ཚུན་ཚོད་འབད་བ་ཅིན་དྲོ་པ་བ་ཛར་གསུམ་བཞི་ལས་འགོ་བཙུགས་ཏེ་དྲོ་པ་བ་ཛར་བརྒྱད་དགུ་ཚུན་ཚོད་བཏང་དགོ་སྨོ་ཤིག། བཏང་སྟེ་ཏི་རུ་བཟོ་དགོ་པ་ཅིན་ཨམ་ཅིག་བཏང་རང་དགོ། ཏེ་མེན་པ་ཅིན་ཏི་རུ་རེ་བཟོ་མི་ཚུགས། ཅིག་ཅིག་ད་ཟླཝ་ཁ་ཤས་ལུ་དུས་ཚོད་ཨ་ནི། ལགས་སོ། བཀའ་དྲིན་ཆེ་ལེགས་སྦེ་གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་གི་བི་ལོག་འདི་འབད་བ་ཅིན་ཨམ་ཅིག་ཨིན་ལགས། ནངས་པ་ལས་སོ་སོ་ཕི་གེ་ལགས།